མཚོ་ནང་ལུ་བསྟིམ་བཞག་སྟེ་གི་སྦེ་ཏེ་ལོག་ཤུལ་ཤུལ་མར་ཤིང་འོང་ནི་མེད། ཏེ་ད་ཤིང་འདི་ཡར་ཆུ་བུ་གི་གཞི་བདག་འདི་གིས་ཁ་བཟེད་བཟེད་ས་ད་ཁོ་གིས་ཤིང་འདི་བཏང་ནི་མིན་ནུག། ཁོ་མི་ཁ་ཆིབས་ཟེར་བལྟ་དགོ་པས་ཟེར་དེ་སྦེ་ཏེ་སླབ་སླབ་པས་ཟེར་གྱི་ལོ་རྒྱུས་ཅིག་འདུག། ད་དེ་ཚུ་ང་བལྟ་བ་ཅིན་མི་གི་ཨ་ནི་བཟུམ་ཅིག་འོང་ནི་མས། གཙོ་བོ་འདི་རུང་ཏེ་རྣམ་ཐར་འདི་ཚུ་ནང་འབདཝ་ད་ལུ་ཏེ་ཆུ་བུ་གི་གཞི་བདག་ཁ་ཆེ་བ་གིས་ཏེ་ཤིང་འདི་ཚུ་ཡར་ལས་མར་ཏེ་ད་ཆུ་ནང་བསྐྱལ་ཏེ་གི་སྦེ་ཏེ་ཁས་བླངས་བཟུམ་སྦེ་ར་ཕུལ། ད་ཨ་ནི་སྦེ་མར་ཤིང་ཆ་འདི་ཚུ་རྫོང་གི་རྫོང་རྐྱབ་ས་ལུ་ལྷོད་པའི་གི་ལོ་རྒྱུས། ད་མི་གི་སྐྱེ་སྒོ་བཟུམ་སྦེ་ཆུའི་རླབས་ཀྱིས་འབག་ཞིནམ་སྦེ་མར་བསྐྱལ་མི་འདི་ཡར་ལས་མར་ཆུ་བུ་གི་གཞི་བདག་ཨཔ་ཁ་ཆེ་བ་གིས་བཏང་བཏངམ་ཨིན་ཟེར་མས་པ། དེ་ལས་དེ་ལས་མར་སྤུ་ན་ཁ་ཏེ་ཁོང་ར་ས་གནས་ཀྱི་ད་ས་ཡི་གི་བདག་པོ་ཨིན་མས་ལགས། བྷུ་མི་པ་ཏི་ཟེར་སླབ་འོང་སྨོ། ང་བཅས་ར་བྷུ་མི་ཟེར་བ་ཅིན་ས། པ་ཏི་ཟེར་བ་ཅིན་བདག་པོ་ཨིན་མས་པ། ད་ད་ནི་ད་རེས་ནངས་པ་ང་བཅས་ར་ཏེ་ད་ག་ཏེ་ར་འབད་ས་ཅི་རུང་ཏེ་ད་ཨ་ནི་ས་ཡི་གི་ས་གནས་བདག་གཞི་བདག་འདི་ཚུ་ལུ་བྷུ་མི་པ་ཏི་ས་པ་རི་ཝ་རི་ཟེར་གཏོརམ་ཕུལ་རུང་ཡང་ད་ཨ་ནི་ཕུལ་དགོ་པ་ཏེ་ཨིན་མས། པ་ཏི་པ་ཏི་ཟེར་མི་རྒྱ་གར་གྱི་ཁ་ནང་ལུ་བདག་པོ་སླབ་མས་པ་སྨོ། དཔེར་ན་ལུ་ང་བཅས་ར་ཏི་རུ་འབུམ་གཅིག་ཡོད་པའི་བདག་པོ་འབད་བ་ཅིན་ལཱཀ་པ་ཏི་ཟེར། ཏི་རུ་ཏེ་འབུམ་བརྒྱ་སྦེ་ཡོད་མི་འབད་བ་ཅིན་ཀ་རོར་པ་ཏི་ཟེར་སྨོ། ད་ཨ་ནི་བཟུམ་སྦེ་ད་ཨ་ནི་བྷུ་མི་པ་ཏི་མས་ལགས། ད་བྷུ་མི་པ་ཏི་གཞི་བདག་མགོན་རབ་དང་ཏེ་རིག་འཛིན་རྡོ་རྗེ་ཐོག་རྒྱལ་འདི་ཚུ་གིས་ཏེ་རྡོ་ཡི་གཏེར་འདི་ཚུ་ཏེ་ཁོང་གིས་ཕུལ་འོང་ཟེར་ཁས་བླངས་ཏེ་གི་སྦེ་ཏེ་ཕར་འཛིན་བྱེད་ཀྱི་ཁ་ཐུག་ལུ་ཏེ་ད་ཨ་ནཱ་ལས་རྡོ་ཡི་གཏེར་ཕུལ་ཏེ་འབདཝ་ད་ལུ་ཨ་ནཱ་ལས་ཏེ་ད་རྡོ་ཡི་གི་རྡོ་ཆས་བཏིང་ནི་གི་རྫོང་གི་རྩིགཔ་བཅམ་ནི་གི་རྡོ་འདི་ཚུ་ག་ར་ཡར་ལས་མར་རུད་ཆད་དེ་གི་སྦེ་ཨ་ནི་སྦེ་རུད་ཐོན་དོ་བཟུམ་སྦེ་ཐག་ཅིག་ཏེ་ཆུ་རུད་ཐོན་དོ་བཟུམ་སྦེ་ཐོན་མི་ཅིག་ལས་མ་པ་ངོ་མ་འདི་རྡོ་འདི་ཁོང་ཨ་ནི་དེ་ལས་ཏེ་མགོན་རབ་དང་ཏེ་རྡོ་རྗེ་ཐོག་རྒྱལ་གྱིས་སྦེ་ཕུལ་ཕུལཝ་ཨིན་ཟེར་མས། ཕར་འཛིན་བྱེད་ཀྱི་ཁ་ཐུག་ལས། ད་ཨ་ནི་སྦེ་བསྐྱལ་བའི་ལོ་རྒྱུས་མས། ད་ཨ་ནི་སྐབས་ལུ་ང་བཅས་ར་སྤུ་ན་གི་རྫོང་འདི་ཏེ་ད་ལོག་ཤུལ་ཤུལ་ལས་ཏེ་ད་སྡེ་སྲིད་འདི་ཚུ་གི་ནང་འཁྲུག་ལས་བརྟེན་ཏེ་གི་སྦེ་ཏེ་ཁྲིག་ཁྲི་ར་མེ་སྤར། ད་ཨ་ནི་སྦེ་སྡོད་སྨོ་མས། ཧེ་མ་ད་ཨ་ནི་གི་རྫོང་དང་པ་གི་འདི་ཏེ་ང་བཅས་ར་དངོས་ཅན་གྱི་མི་ཉི་མ་ཕྱི་རུ་དངོས་མེད་ཀྱི་ལྷ་འདྲེ་འདི་ཚུ་གིས་བཞེངས་ཏེ་གི་སྦེ་ཏེ་ད་དཔལ་འཁོར་ལོ་སྡོམ་པ་རང་བྱུང་གི་ཕོ་བྲང་ཧེ་མ་རང་བྱུང་ཁརྶ་པཱ་ཎི་གི་བཞུགས་པའི་གི་གནས་རི་བོ་གྲུ་འཛིན་ངོ་མ་ར་ཨིན་པས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་མས། ད་ཨ་ནི་སྦེ་ཏེ་ད་སྤུ་ན་ཁ་གི་རྫོང་འདི་ཏེ་ད་མཐུན་རྐྱེན་འདི་ཚུ་ཏེ་ད་གཟུགས་ཅན་གྱི་མི་གཟུགས་མེད་ཀྱི་ལྷ་འདྲེ་ཏེ་ང་བཅས་ར་ག་ར་གིས་ཏེ་དེ་སྦེ་འབད་དེ་གི་སྦེ་ཏེ་ད་ཨ་ནི་སྦེ་ལེགས་ཤོམ་སྦེ་ཏེ་གྲུབ་གྲུབ་པའི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཇོ་བོ་བ་ལི་པ་གིས་ཏེ་ད་སྤུ་ན་ཁ་གི་རྫོང་འདི་ཇོ་བོ་བ་ལི་པ་ཟེར་མི་འདི་ཏེ་གནམ་མེད་ས་མེད་ལགཔ་དཔེ་ཙམ་ཡོད་དོ་མས་པ། ཏེ་རོགས་ཏེ་ཡར་གདན་ས་ར་ལུང་དང་མ་འདྲ་འདྲཝ་སྦེ་བཞེངས་ཚར་སྦེ་སྦེ། དེ་ལས་ཏེ་དུས་ཤུལ་ཤུལ་ཏེ་ཁོ་ར་སེམས་ཁ་ལུ་ཡོད་དོ་མས། ད་ང་ཟངས་མདོག་དཔལ་རི་བཀྲ་ཤིས་སྒོ་མང་འདི་མཇལ་ཡི། ད་ཨ་ནི་ཅིག་ཏེ་ད་བཞེངས་དགོ་པས་མནོ། ད་ཨ་ནི་སྦེ་དེ་ལས་ཏེ་ཧེ་མ་ཁོ་ར་གི་གཉིད་ལམ་ནང་ཧེ་མ་ཕར་རྫོང་འདི་མ་བཏུབ་བཏུབ་སྦེ་གྲུབ། ཏེ་མ་བཏུབ་བཏུབ་སྦེ་གྲུབ་ཚར་བའི་ཤུལ་ལུ་དེ་ལས་ཁོ་ར་གི་གཉིད་ལམ་ནང་ལུ་མཇལ་མི་གི་ཏེ་ཡར་ཟངས་མདོག་དཔལ་རི་གི་བཀོད་པ་ཏེ་ཕོ་བྲང་བཀྲ་ཤིས་སྒོ་མང་འདི་ཏེ་གཉིད་ལམ་ནང་ག་མཐོང་དོ་བཟུམ་སྦེ་ཏེ་བཞེངས་ཏེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་ལྕམ་གྱི་གོང་མ་གི་སྐུ་མདུན་ལུ་ཏེ་གཟིགས་ཕུལ་ཕུལཝ་ད་ལུ་དེ་ལས་ཏེ་ལྕམ་གྱིས་ཧ་ལས་ཏེ་པ་ཁོ་ར་ཁྱོད་སྤྲུལ་པའི་བཟོ་བོ་བི་ཤྭ་ཀརྨ་གི་རྣམ་སྤྲུལ་ཨིན་མས་ཟེར། ད་ཨ་ནི་ལས་ཚུར་ཁོ་གི་མིང་ལུ་སྤྲུལ་པའི་བཟོ་བོ་བ་ལིབ་ཟེར་མི་འདི་ད་ཨ་ནི་སྤུ་ན་རྫོང་བཞེངས་བཀྲ་ཤིས་སྒོ་མང་འདི་ཚུ་བཞེངས་འབད་ནི་འདི་གིས་ད་ལྟོ་ཨིན་ཟེར་མས་པ། ད་ཨ་ནི་ལས་ཚུར་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཏེ་ད་ཨ་ནི་ཧེ་མ་ཏེ་བཟོ་བོ་བ་ལིམ་པ་གིས་བཞེངས་མི་གི་ད་ཕོ་བྲང་བཀྲ་ཤིས་སྒོ་མང་འདི་མ་པ་རོ་ཡར་ཟངས་མདོག་དཔལ་རི་གི་ཨོ་རྒྱན་གུ་རུ་རིན་པོ་ཆེ་བཞུགས་པའི་གི་ཕོ་བྲང་གི་བཀོད་པ་ཨིན་མས་སྨོ། ད་ཨ་ནི་ཁོ་གིས་བཞེངས་མི་འདི་ད་ལྟོ་ཡང་ཕར་ཏེ་ང་བཅས་ར་སྤུ་ན་ཁ་ཡོད་དེ་གི་སྦེ་ཏེ་བླམ་མ་ཎི་འདི་ཚུ་གིས་ཕར་ལས་ཞུ་འབག་དང་ཕུ་འབད་བ་ཅིན་ཏེ་རོགས་གཡུས་སྐོར་ར་རྐྱབ། ད་ཨ་ནི་སྦེ་ཏེ་གཞུང་འབག་ཟེར་བཀྲ་ཤིས་སྒོ་མང་ད་ཨ་ནི་མས་པ། ད་ཨ་ནི་ལས་དཔེ་བླངས་ཏེ་གི་སྦེ་ཏེ་གཞན་ཁ་ལས་ཕར་ཏེ་ལོག་ཤུལ་ཤུལ་ལས་ལེ་ཤ་བཟོ་བཟོཝ་ཡོད་དོ་འོང་ནི་མས། ན་ཧིང་གཞེས་ནིང་མ་ང་བཅས་ར་མི་དབང་རྒྱལ་ཡུམ་སྐུ་བགྲེས་སྐལ་བཟང་གིས་ཏེ་ཧེ་མ་གི་བཀྲ་ཤིས་སྒོ་མང་འདི་ཚུ་ཆ་མཉམ་ར་ཉམས་ཆག་ཤོར་ཏེ་གི་སྦེ་ཉམས་བཅོས་འབདཝ་ད་ལུ་ཡོདཔ་ཅིག་བཀྲ་ཤིས་སྒོ་མང་ག་དེམ་ཅིག་ནང་ཅིག་འདུག་ཟེར་སླབ་དེས་པ་སྨོ། ཏེ་ཡོདཔ་ཅིག་ཧ་ལམ་ཅིག་ར་འདུག། ང་བལྟ་བ་ཅིན་ཨ་ནི་ཚུ་ག་ར་ཉམས་བཅོས་འབད་ཡོད་པ་ཏེ་ནཱ་ཐིམ་ཕུག་སྦེ། ད་ཨ་ནི་སྦེ་མས་ལགས། ད་ལོ་རྒྱུས་འབད་བ་ཅིན་ད་ཨ་ནི་ད་ད་རེས་ད་ངོ་མ་འདི་ཨ་ནི་སྤྲུལ་པའི་བཟོ་བོ་བ་ལིབ་ཀྱིས་བ་ལིབ་པ་གིས་ཏེ་ད་ཁོ་རའི་གཉིད་ལམ་ནང་མཇལ་མཇལཝ་གི་ཨོ་རྒྱན་གུ་རུ་རིན་པོ་ཆེ་གི་ཕོ་བྲང་བཀྲ་ཤིས་སྒོ་མང་འདི་ད་ལྟོ་ཕར་སྤུ་ན་ཁ་ཡོད་མི་འདི་ཨིན་ཟེར་གཞུང་འབག་ཟེར་སླབ་མི་འདི་ཨ་ནི་གིས་ཏེ་ད་ཡར་ག་ཅི་ལོ་བཀྲ་ཤིས་སྒོ་མང་འདི་གི་ཡར་ཏེ་གསེར་ཏོག་གི་གཡས་དང་གཡོན་ལས་གཡས་ཁ་ཐུག་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ། གཡོན་ཁ་ཐུག་ལུ་ཏེ་བཟོ་བོ་བ་ལིབ་ཁོ་རའི་གི་སྐུ་ཅིག་ཡོད་ཟེར་མས་པ། ད་ང་བཅས་ཀྱིས་འདི་མ་མཇལ་ལགས། ལོ་རྒྱུས་ཨ་ནི་སྦེ་འདུག་ལགས། ད་ཨ་ནེམ་ཅིག་སྦེ་ཏེ་སྡོདཔ་ཅིག་གིས་ཏེ་ད་སྤུ་ན་ཁ་གི་རྫོང་འདི་ཚུ་ལེགས་ཤོམ་སྦེ་གྲུབ། དེ་ནང་ལུ་ཏེ་ད་རབ་གནས་གྲུབ་དོན་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་ཤིང་རྒྱས་པ་སྦེ་འབད། ཏེ་དེ་གུ་ལས་ཏེ་ང་བཅས་ར་ནཱ་གདན་ས་གཞན་སེམས་རྟོགས་ཁ་འདི་ཏེ་ཚར་གཅིག་ནང་རུམ་རྡེབ་ཚར་ཡི་སྨོ་ཤིག། ད་ཉམས་བཅོས་ཞུ་དགོ་པས། ཡར་ལྕགས་རི་འདི་ཨ་ཙི་ཆུང་ར་ཆུང་ནི་འདི་གིས་ཏེ་དགེ་འདུན་གྱི་སྡེ་མང་སུ་མང་སུ་འགྱོ། ཏེ་གཅིག་འདི་དགེ་འདུན་མ་ཤོང་། གཉིས་འདི་ང་བཅས་ར་ཆོས་སྲིད་ཀྱི་ལྟེ་བ་ལཱ་འབད་ས་འདི་ད་རྒྱལ་ས་གི་ལྟེ་བ་ཅིག་དགོ་པས་པ་ཏེ། ད་ཨ་ནི་རྒྱལ་ས་གི་ལྟེ་བ་དང་པ་འདི་གཞན་སེམས་རྟོགས་ཁ་བཙུགས་ནི་གི་ཐུགས་བཞེད་གནང་ནུག་པ། ཏེ་སེམས་རྟོགས་ཁ་འདི་རྫོང་གྲུབ། ཏེ་གནམ་མེད་ས་མེད་མ་འགྱོཝ་ལས་ར་དེ་ལས་ཏེ་ ལོ་ལྔ་དེ་ཅིག་གི་ནང་འཁོད་ནང་ལུ་ནཱ་ལས་ཆོས་སྲིད་ཀྱི་ཕྱག་ལཱ་སྦོམ་ཅིག་ག་ནི་གནང་མ་ཚུགསཔ་ཅིག་གི་བར་ན་ཀོ་ལུ་ཏེ་ད་ང་བཅས་ར་དམག་གི་ཏེ་ཕྱི་གུ་ཐོན་ཏེ་གི་སྦེ་ཏེ་དེ་ནང་ལུ་རྫོང་འདི་ག་མེདཔ་བཏང་ཟེར་སྨོ་ཤིག་ལགས། ད་དེ་ལས་ད་གདན་ས་ད་གཉིས་པ་འདི་ཆོས་སྲིད་ཀྱི་ལྟེ་བ་གཉིས་པ་འདི་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མ་བཏུབ་བཏུབ་སྦེ་ཏེ་བཞེངས། ཏེ་དེ་ཁར་ཧ་ལམ་གྲུབ་ཟེར་སླབ་ས་ཅིག་རུང་དེ་ཁར་བཞེངས་མི་ག་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནེམ་ཅིག་གི་བར་ན་ཀོ་ལུ་ང་བཅས་ར་མར་དབང་འདུས་ཕོ་བྲང་གི་རྫོང་འདི་ཡར་སྤུ་ན་ཁ་གི་རྫོང་མཇུག་མ་བསྡུ་ཅིག་ལས་མར་གྱི་འདི་ལཱ་འགོ་བཙུགས་འོང་ནི་མས་པ། སྤྱི་ལོ་འབད་བ་ཅིན་1638ཨིན་ན་ཅིག་ལུ་ཡང་མར་གྱི་འདི་འགོ་བཙུགས་པའི་ཚུལ་ཅིག་ཡོདཔ་སྨོ་ཤིག་ལགས། ད་ཅི་ཡར་སྤུ་ན་ཁ་གི་འདི་1000ག་དེམ་ཅིག་ཐོན་ག་མ་ཤེས་ཏེ། ཡར་གྱི་འདི་1638ཨིན་ན་37ཨིན་ན་ཡང་མ་ཤེས་ད། ད་འགོ་ལས་མར་ཐོན་མི་ཡར་གྱི་འདི་1637ལུ་མས་པ་སྨོ་ཤིག། གནམ་ལོ་མེ་གླང་། ད་མར་དབང་འདུས་ཀྱི་འདི་ཏེ་ད་1638ལུ་འགོ་བཙུགས་ད་བར་ན་ལོ་གཅིག་དེ་ཅིག་གིས་མིན་འདུག་པ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་ལུ་མར་དབང་འདུས་ཕོ་བྲང་གི་རྫོང་བཞེངས་དགོ་མི་འདི་ཏེ་ད་ཏེ་དེ་ཁར་ཡར་སྤུ་ན་ཁ་གི་རྫོང་འདི་ཏེ་སྦུག་གི་དབུ་རྩེ་འདི་ཚུ་གྲུབ། ཏེ་ཕྱི་ལས་ཀྱི་ཁྱམས་འདི་ཚུ་རྐྱབ་པའི་སྒང་འོང་ནི་མས་ལགས། ད་ཨ་ནི་ཧ་ལམ་གྲུབ་ཚར་ཚར་ཅིག་ཡོདཔ་ཅིག། ཏེ་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་70 80དེ་ཅིག་ཏེ་རྫོང་འདི་གྲུབ་ཚརཝ་ད་ལུ་ལོ་གཅིག་དེ་ཅིག་ཡར་སོང་ནུག་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ནཱ་ལས་མར་ཏེ་ད་མར་ལུ་མི་གི་སྨད་ཁ་ཐུག་ལུ་ཏེ་དབུ་མ་དང་དར་དཀར་ནང་ལས་མར་ལུ་རོགས་ཧེ་མ་ཏེ་བླ་མ་གནས་རྙིང་མའི་གི་ཏེ་སྦྱིན་བདག་ཨིན་དོ་མས་པ། ཏེ་མར་ལས་མར་ད་དེ་ཁར་དཔལ་ལྡན་འབྲུག་པའི་གི་མངའ་འོག་ལུ་འདུ་མ་ཚུགས་པས། ཏེ་བླ་མ་གནས་རྙིང་པའི་སྦྱིན་བདག་འདི་ཚུ་ཏེ་ད་ང་བཅས་ར་ཏེ་ཁོ་ར་དཔལ་ལྡན་འབྲུག་པའི་གི་མངའ་འོག་ལུ་འཛུལ་མ་བཏུབ། ཏེ་ཁོང་ཡང་ཏེ་ད་ཡར་ལུ་གདན་ས་ཨ་ནི་སྦེ་དར་རྒྱས་འགྱོ་བའི་སྒང་ལས་རྣམ་རྟོག་ལངས་སུ་ཅིག་སྦེ་འཚབ་འཚུབ་འཚམ་ཅིག་སྦེ་ཏེ་སྡོད་སྡོད་པ་ར་ཏེ་ད་ཨ་ནཱ་ལུ་ཏེ་ད་ང་བཅས་ར་ཧེ་མ་དཔལ་ལྡན་འབྲུག་པ་རིན་པོ་ཆེ་ཏེ་ཡར་ཁུ་བྱུག་ཆོས་སྐྱོང་ཕོ་བྲང་ལུ་བྱོནམ་ད་ལུ་ད་ཨ་ནཱ་ལས་ཏེ་ད་ཡེ་ཤེས་མགོན་པོ་གིས་ལུང་བསྟན་ཕུལ་བ་སྨོ། ལས་མགོན་བྱ་རོག་གདོང་ཅན་གྱིས་ལྷོ་ཁ་བཞི་དབང་དུ་བསྡུ་ནི་གི་ད་ཨ་ནི་ལུ་ཏེ་ཐུགས་བཞེད་གནང་། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་མར་ལུ་མི་གི་སྨད་མར་ཁ་ཐུག་ལུ་ཏེ་ད་ང་བཅས་ར་དབུ་མ་དང་དར་དཀར་གྱི་ཁ་ཐུག་ལས་མར་གྱི་འདི་ཚུ་ཡང་དེ་ཁར་ཨ་ཙི་ཙི་ཏེ་བླ་མ་གནས་རྙིང་པའི་གི་སྦྱིན་བདག་ཨ་ཙི་ཙི་ཏེ་རྒྱ་ཆེ་ཏོག་ཏོ་སྦེ་ར་ཏེ་དེ་ནང་ལུ་ཡང་ཨ་ཙི་ཙི་ཏེ་ད་སྟོབས་ཆེ་སུ་ཅིག་སྦེ་ར་ཡོད་དོ་འོང་ནི་མས། ད་ཨ་ནི་འདི་ཚུ་ཡང་ཁ་གནོན་མ་ཚུགས་པ་ཅིན་ཏེ་ལཱ་ཁག་འདུག་མནོ་སྟེ་གི་སྦེ་ཏེ་ད་ཨ་ནི་འདི་ཚུ་གིས་ད་ཧ་ཅི་དང་ཨ་ནི་གི་ཁས་ལེན་བཟུམ་ཅིག་སྦེ་ཏེ་ད་ལྟོ་གི་དབང་འདུས་ཕོ་བྲང་གི་རྫོང་བཞེངས་ནི་གི་ས་གནས་འདི་འབད་བ་ཅིན་ད་དང་ཕུ་རྫོང་ཟེར་མི་འདི་རྐྱབ་ད་ལུ་ང་བཅས་ར་ས་བཙན་ཏོག་ཏོ་ཅིག་ནང་རྐྱབ་དགོ་པས། རྫོང་ཟེར་མི་འདི་ར་ཨ་ནི་ཏེ་ད་བཙན་ཏོག་ཏོ་ཅིག་ཨིན་མི་གི་ལོ་རྒྱུས་ལུ་ད་ང་བཅས་ར་རྫོང་ཟེར་མི་ཁོ་རའི་གི་འགྲེལ་བཤད་འདི་རྐྱབ་འོང་མི་སྐབས་ད་ལུ་མཁར་རྫོང་ཟེར་མི་འདི་ཚུ་བཙན་རྫོང་ཟེར་མི་འདི་ཚུ་ཨ་ནི་ས་བཙན་ཏོག་ཏོ་ཅིག་ནང་ལུ་རྐྱབ་མི་ཅིག་ལུ་རྫོང་ཟེར་སླབ་མས་པ་ཨིན་མས། ཏེ་ད་ཨ་ནི་རྫོང་ཟེར་མི་ཅིག་ང་བཅས་ནཱ་འབྲུག་ལུ་ཏེ་ད་ཡོངས་གྲགས་ཀྱི་ད་རྫོང་ཟེརཝ་ད་ལུ་ང་བཅས་ནཱ་འབྲུག་ལུ་འབད་བ་ཅིན་ཏེ་ཆོས་སྲིད་གཉིས་ཀྱི་ལྟེ་བ་སྦེ་ཡར་སོང་། ཏེ་ཡར་བོད་ལུ་འབད་བ་ཅིན་ཏེ་ད་ང་བཅས་ར་རོགས་ག་ཅི་ལོ་བླམ་ཆོསཔ་བཞུགས་ས་འདི་ཚུ་ལུ་དགོན་པ་ཟེརཝ་མ་གཏོགས་ཅིག་རྫོང་ཟེར་གནམ་མེད་ས་མེད་སླབ་ནི་མེད་པ། ཏེ་རྫོང་ཟེར་མི་འདི་ཨ་ནི་རོགས་དཔོན་འདི་ཚུ་བཞུགས་ས་གི་ས་ཆ་ལུ་རྫོང་ཟེར་སླབ་མི་ཨིན་མས། ཨིན་རུང་ང་བཅས་ནཱ་དཔལ་འབྲུག་པ་རིན་པོ་ཆེ་གིས་ང་བཅས་ནཱ་འབྲུག་ལུ་འདི་ཏེ་འགོ་བཙུགས་པའི་སྒང་ལས་ར་ཆོས་སྲིད་གཉིས་འདི་རྫོང་གོང་མོ་དང་འོག་མོ་ཟེར། རྫོང་གོང་མོ་ལུ་འབད་བ་ཅིན་ཏེ་རོགས་སྲིད་ཀྱི་ཕྱག་ལཱ་གནང་ས་སྡེ་སྲིད་ཀྱིས་སྦེ་འོང་ཨིན་མས། བོད་འདི་ཚུ་གིས་སྦེ། རྫོང་འོག་མོ་ལུ་འབད་བ་ཅིན་འཕགས་པའི་དགེ་འདུན་འདི་ཚུ་གིས་ཏེ་ང་བཅས་ར་ལུང་སྡེ་སྣོད་གསུམ་གྱི་འཆད་ཉན། རྟོགས་པ་བསླབ་པ་གསུམ་གྱི་ཉམས་ལེན། གསང་སྔགས་ཏེ་ང་བཅས་ར་བསྐྱེད་རྫོགས་ཀྱི་ཉམས་ལེན། ད་ཨ་ནི་འདི་ཚུ་འབད་ས་གི་ས་ཆ་སྦེ་ཏེ་བཟོ་ཨིན་མས། ཏེ་དེ་ཧེ་མ་ཨ་ནི་སྦེ་བཟོ་མི་འདི་ད་རེས་ནངས་པ་ང་བཅས་ར་ཏེ་ད་མི་མང་གི་འཛམ་བུ་གླིང་གི་ཏེ་ད་རེས་ནངས་པ་ག་ཅི་ལོ་ཏེ་ད་མི་མང་གི་རྒྱལ་ཁབ་འགྱོ་ཚར་མི་འདི་ཚུ་ནང་ལུ་ཏེ་ད་ཨ་པར་ཧའུསི་དང་ལོ་ཝར་ཧའུསི་ཟེར་འདུག་པ་ཏེ་སྨོ་ཤིག་ལགས། ད་ཨ་ནི་འདི་ཚུ་ཏེ་རོགས་ཧེ་མ་འདི་ཚུ་འགོ་མ་བཙུགས་ལས་ང་བཅས་ནཱ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ནཱ་ལུགས་སྲོལ་འདི་ཚུ་ཏེ་བཙུགས་ད་ནུག་པ་ཏེ་ཨིན་མས། ད་ཨ་ནི་སྦེ་འབད་འབད་འབད་དེ་ལས་ད་མར་དབང་འདུས་ཕོ་བྲང་གི་རྫོང་འདི་ཏེ་བཞེངས་ནི་གི་ཐུགས་བཞེད་འདི་ཨ་ནི་སྦེ་གནང་ནུག། ཨིན་རུང་ཏེ་ལུང་བསྟན་འདུག་པ་ལགས། ཏེ་ཧེ་མ་ཏེ་ད་ང་བཅས་ར་ཏེ་ད་ཏེ་ལུང་བསྟན་གཟིགས་ནི་གི་དོན་དག་ལུ་ཏེ་ལུང་བསྟན་འདི་ཧེ་མ་ལས་ས་གནས་འདི་འབད་ས་ཨ་ནི་ཨིན་ཟེར་མ་སྟོན་མི་ཏེ་ད་ནཱ་ལས་མར་ཆོས་ཀྱི་དབང་དུ་བསྡུ་ནི་གི་ལུང་བསྟན་འདི་ཏེ་ཧེ་མ་ལས་ཡར་ཁུ་བྱུག་ཆོས་སྐྱོང་ཕོ་བྲང་ལུ་ཏེ་ད་ང་བཅས་ར་གི་ཆོས་སྐྱོང་ཡེ་ཤེས་མགོན་པོ་གིས་དཔལ་འབྲུག་པ་རིན་པོ་ཆེ་ལུ་ལུང་བསྟན་གནང་ཚར་ནུག་པ་ཏེ། ད་ཨ་ནི་སྦེ་འབད་ཏེ་ད་ནཱ་ལས་མར་ཨ་ནི་གི་ད་བཙན་རྫོང་ཅིག་བཞེངས་དགོ་པས་མནོ་སྦེ་འབད་ཏེ་མར་ཁ་ལྷོ་ཁ་ཐུག་ལུ་ཏེ་སྤུ་ན་ཁ་ལས་སྦེ་ཏེ་མར་ད་བྱོན། ཏེ་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ཏེ་ད་རེས་ནངས་པ་འཆི་མེད་ལྷ་ཁང་ཟེར་སླབ་མས། མ་པ་ངོ་མ་འདི་ལོ་ཡུལ་ཁྱི་བུ་ལྷ་ཁང་ཟེར་སླབ་མས་ཨིན་མས། ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་གདན་ས་སྦེ་སླབ་མས་པ། འབྲུག་པ་ཀུན་ལེགས་ཀྱི་མེན་མས། ངོ་མ་འདི་ངག་དབང་ཆོས་རྒྱལ་གྱི་གདན་ས་ཨིན་མས་པ། ཨ་ནི་མས། ད་ཨ་ནི་ལུ་འབད་ཏེ་ད་ཨ་ནཱ་ལུ་བྱོནམ་ད་ལུ་ཏེ་དཔལ་ཡེ་ཤེས་མགོན་པོ་གིས་ཏེ་ད་རུང་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་ཨ་ནི་ཁྱི་བུ་ལྷ་ཁང་འདི་ནང་ལུ་ཏེ་གདན་ས་བཅགས་སྦེ་བཞུགསཔ་ད་ལུ་དཔལ་ཡེ་ཤེས་མགོན་པོ་གིས་མཆོག་གི་དངོས་གྲུབ་འདི་ཨ་ནཱ་ཕུལ་ཕུལཝ་ཨིན་ཟེར་མས་པ། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་སྐྱབས་མགོན་གོང་མ་ཡང་ད་ཨ་ནཱ་ལུ་ཅིག་རྟེན་འབྲེལ་ཅིག་བརྩི་དགོ་པས་མནོ་སྟེ་དང་པ་ར་མར་ཏེ་ལུས་པའི་ས་ད་འཆི་མེད་ལྷ་ཁང་ལུ་བྱོན་བྱོནམ་མས་ལགས། ཁྱི་བུ་ལྷ་ཁང་ལུ། ཁྱི་བུ་ལྷ་ཁང་ཟེར། ཏེ་ད་ཨ་ནི་ལོག་ཤུལ་ལས་དགྲ་ཟུར་ཉམས་ཏེ་གི་སྦེ་ཏེ་འཆི་མེད་ལྷ་ཁང་ཟེར་ཞུ་ཞུཝ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་བྱོན་ཏེ་བཞུགས་ཐུགས་དམ་ཅིག་གནང་སྦེ་ད་ཨ་ནཱ་ལུ་ཐུགས་དམ་ལུ་བཞུགསཔ་ད་ལུ་འཆི་མེད་ལྷ་ཁང་ལུ་དེ་ལས་ཏེ་མི་གནགཔོ་ཅིག་འོང་སྟེ་གི་སྦེ་ཏེ་ལུང་བསྟན་གནངམ་མས་ཟེར་མས་ལགས། ཁོ་ལུ་ཐུགས་དམ་གྱི་ཉམས་ལུ་སྦེ་མས། རི་གླང་པོ་ཆེ་ཉལ་ཉལཝ་བཟུམ་གྱི་ཏེ་ལྷ་པ་གུ་ལུ་ཏེ་ད་ལུ་ཐུགས་དམ་གནང་ཚུགས་པ་ཅིན་རྒྱལ་ཁམས་དབང་དུ་བསྡུ་ཚུགས་ཟེར་ཏེ་ལུང་བསྟན་ཨ་ནེམ་ཅིག་ཏེ་གནང་གནངམ་མས། ད་ཡར་ཁོ་ར་འཆི་མེད་ལྷ་ཁང་བཞུགས་བཞུགས་པ། ཏེ་ཝའི་ཏེ་ག་དེ་སྦེ་ཅིག་གནང་མནོ་སྦེ་སྦེ་དེ་ལས་ཏེ་ནངས་པ་དྲོ་པ་ཏེ་ད་ཕྱག་ཞུ་མི་ཚུ་ལུ་ཨ་མ་ཨ་མ་གི་རི་འདི་གུ་ཚར་ཅིག་བལྟ་ཚུགས་ཤིག། ག་ཅི་འདུག་ག་མར་ཚར་ཅིག་བལྟ་ཚུགས་ཤིག་ཟེར་བལྟ་བར་བཏངམ་ད་ལུ་ཏེ་ཁོང་ཕྱག་ཞུ་མི་ཚུ་ཏེ་མར་ཨ་ནི་ད་རེས་དབང་འདུས་ཕོ་བྲང་གི་རྫོང་རྐྱབ་ས་ནང་མས། ཨ་ནི་རི་འདི་གུ་བལྟ་བར་འགྱོཝ་ད་ལུ་རི་འདི་གུ་ལུ་བྱ་རོག་བཞི་ཆགས་སྡོད་ནུག་ཟེར་མས། ཁོང་མར་འགྱོཝ་ད་ཁོང་མར་ལྷོདཔ་ཅིག་ཨ་ནི་བྱ་རོག་བཞི་འདི་ཏེ་ཕྱོགས་བཞི་ལུ་བལྟ་སྟེ་གི་འཕུར་ཡར་སོ་ཡི་ཟེར་མས་པ། ཡར་ནམ་མཁའ་ལུ། ད་ཨ་ནི་སྦེ་སྦེ་ད་ཨ་ནི་གི་རྟགས་པ་འདི་ཚུ་ཏེ་ལོག་ཡར་ཞུ་ཞུཝ་མས། ཏེ་ང་བཅས་མར་འགྱོ་སྒང་ལུ་ད་ཨ་ནི་རི་འདི་གུ་ལུ་བྱ་རོག་བཞི་ཆགས་སྡོད་ནུག་ཟེར། ཏེ་ང་བཅས་མར་ལྷོདཔ་ཅིག་ར་ད་ཨ་ནི་བྱ་རོག་བཞི་འདི་ཕྱོགས་བཞི་ལུ་བལྟ་སྟེ་གི་འཕུར་ཡར་སོ་ཡི་ཟེར་སྙན་ཞུ་ཕུལཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་ཐུགས་མཉེས། ཨའོ་རྟེན་འབྲེལ་བཟང་ཡི། ཨ་ནི་བྱ་རོག་བཞི་འདི་ངེ་གི་ལས་ཀྱི་སྡེ་བཞི་འདི་ཨིན། ཕྱོགས་བཞི་ལུ་བལྟ་སྟེ་འཕུར་འགྱོ་མི་འདི་ལྟ་མ་ངེ་གི་བསྟན་པ་འདི་ཕྱོགས་བཞི་ལུ་ཏེ་ད་རྒྱས་ནི་གི་རྟེན་འབྲེལ་ཨིན་མས། ད་ང་ཡང་ཨ་ནཱ་འགྱོ་དགོ་པས་ཟེར་གསུངས་ཏེ་གི་སྦེ་ད་ཨ་ནཱ་ལུ་བྱོན། ཏེ་ད་ཕྱག་ཞུ་མི་ཚུ་དང་བཅས་པས་ཏེ་ད་ལྟོ་གི་དབང་འདུས་ཕོ་བྲང་གི་རྫོང་རྐྱབ་ས་གི་ས་ཆ་ས་གནས་ཨ་ནི་རིའི་སྤོ་ཏོ་འདི་གུ་ལུ་དེ་ལས་ཏེ་ད་ཨ་ནཱ་ལུ་གུར་ཅིག་ཕུབ། ཏེ་དེ་སྒང་ག་ནི་མིན་ནུག་པ། ཏེ་རི་སྦེ་ཨིན་དོ་མས། ད་ཨ་ནི་གུ་གུར་ཏེ་ཨ་ནི་ཅོག་པུར་ཟེར་ང་བཅས་ར་ཨ་ནི་མཚམས་བཅདཔ་ད་གི་ཅིག་ཕུབ་ནི་ཡོདཔ་སྨོ། ཨ་ནི་ཅོག་པུར་ཅིག་ཕུབ་སྦེ་སྦེ་ད་ཨ་ནཱ་ལུ་ཐུགས་དམ་གནང་སྟེ་གི་སྦེ་ཏེ་བཞུགསཔ་ད་ལུ་ད་ཨ་ནི་གི་སྐབས་ལུ་ཏེ་ས་འདི་གི་ས་ཡི་གི་གནས་བདག་ད་ཅི་ང་སླབ་མི་བྷུ་མི་པ་ཏི་དེ་ལས་ཏེ་ས་ཡི་གཞི་བདག་ཆུ་བདུད་དང་གངས་བཙན་འདི་ཚུ་ཡང་དམ་ལུ་བཏགས། ཏེ་དབང་འདུས་ཕོ་བྲང་འདི་གནམ་མེད་ས་མེད་རླུང་འདུག་པ། ཏེ་ད་ཨ་ནཱ་ལས་མར་རླུང་གི་གནོད་པ་འདི་ཚུ་ཁོང་གིས་བཀག་ནི་སྦེ་ཏེ་ཁས་བླངས་འདི་ཚུ་ཡང་ཨ་ནི་གུ་ཕུལ་ཕུལཝ་ཨིན་ཟེར་མས། ད་ཨ་ནི་གུ་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཐུགས་ཀྱི་ཉམས་སྣང་ལུ་ག་ཅི་ལོ་ཨོ་རྒྱན་གུ་རུ་རིན་པོ་ཆེ་འདི་མས། ད་ད་འབདན་ཤེལ་ཐོན་དོ་སྨ་རེ། ཁ་གྱེས་ད་རྐྱབ་སྟེ། ད་དཔལ་འབྲུག་པ་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་པ་ལུ་ཏེ་ད་ག་དེ་སྦེ་བཞེས་ནུག་ཟེར་བ་ཅིན་ཏེ་དང་པ་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་ཏེ་ད་ལུང་བསྟན། ད་ལུང་བསྟན་གཉིས་པ་གནང་མི་འདི། དེ་ལས་ཡབ་བསྟན་པའི་ཉི་མ་གིས་དེ་ལས་ཁོ་ར་ལོག་ཤུལ་ཤུལ་ལུང་བསྟན་གནང་ཡི་པ་ཏེ་སྨོ་ཤིག་ལགས། དེ་ལས་དཔལ་ཡེ་ཤེས་མགོན་པོ་ལྕམ་དྲལ་འདི་ཚུ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཁ་གསལ་ཏོག་ཏོ་ད་ཨ་ནི་འདི་ཚུ་ཡོད་དེ་འབད་ས་ཅིག་རུང་ང་བཅས་ར་ཏེ་ད་ལྷོ་ཕྱོགས་མོན་པའི་གི་ཡུལ་ཟེར་མི་འདི་གནམ་མེད་ས་མེད་ཀྱི་མི་ག་ར་སེམས་རྒྱུད་རྩུབ་དྲགས། དེའི་ནང་ཐད་ཉིད་ལས་ཧེ་མ་ལས་བླ་མ་གཞན་དང་གཞན་འདི་ཚུ་གི་ཕྱོགས་སུ་གཏོགས་ཏེ་གི་འབདཝ་ད་ལུ་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་འདི་ཏེ་འཇམ་ཏོང་ཏོ་ཅིག་ག་ནི་ཡང་མིན་ནུག་པ་ཏེ། ཁ་ལས་གཅིག་ཐོན་སེམས་ཁར་གཅིག་མནོ། ང་བཅས་ར་མི་མནོ་རིགས་མི་གཅིག་བྱ་སྤུ་རིས་མི་གཅིག་ཟེར་སླབ་དོ་བཟུམ་སྦེ་ད་ག་དེ་སྦེ་ཨིན་ན་མི་ཤེས། དེའི་ནང་ཐད་ཉིད་ལས་ལྷག་པར་དུ་བླ་མ་ཁག་ལྔ་ཡི་གི་སྦྱིན་བདག་འདི་ཚུ་དེ་སྒང་ཏེ་ད་དེ་ནང་ལུ་རོགས་ཧེ་མ་ལས་ཁོང་ནཱ་སྡོད་སྡོད་པའི་གཡུས་བྱ་ཨིན་མས། དཔལ་འབྲུག་པ་རིན་པོ་ཆེ་ད་ལྟོ་བྱོན་བྱོན་མི་གི་རིགས་བྱ་སྦེ་འབདཝ་ད་ལུ་ད་ཨ་ནི་སྦེ་ལཱ་ཁག་ཡོདཔ་འབད་ནི་འདི་གིས་ཏེ་ད་ལྷོ་མོན་ཁ་བཞི་འདི་ནང་ལུ་ཏེ་ད་དཔལ་ལྡན་འབྲུག་པའི་གནས་གཞི་ལེགས་ཤོམ་ཅིག་ག་དེ་སྦེ་ཆགས་ཚུགས་ག་མི་ཚུགས་ག་མི་ཤེས་པས་ཟེར། ཏེ་ཨིན་མས། ཏེ་ད་དཔེར་ན་སེམས་རྟོགས་ཁ་གི་རྫོང་ལུ་ཆ་བཞགཔ་མས། ཏེ་སེམས་རྟོགས་ཁ་གི་རྫོང་འདི་རྐྱབ། ཏེ་གནམ་མེད་ས་མེད་མར་ལམ་ལས་ཕར་ཡོད་དེ་མེདཔ་བཏང་ཡི་སྨོ་ཤིག། ད་ཨ་ནི་འབདཝ་ད་ད་དེ་ནང་ལུ་ད་བསྙེན་པ་ཅིག་ལེགས་ཤོམ་སྦེ་ར་གནང་། ལུང་བསྟན་གྱི་བརྟག་པ་ཅིག་ལེགས་ཤོམ་སྦེ་ར་གཟིགས་དགོ་པས་ཟེར། ཏེ་ཐུགས་དམ་བསྙེན་མཚམས་ཏེ་ལེགས་ཤོམ་སྦེ་ར་གནང་སྦེ་སྦེ་ཏེ་ད་ཁམས་གསུམ་དབང་དུ་བསྡུ་ནི་གི་ཏེ་དབང་སྡུད་ཀྱི་ཐུགས་དམ་གནང་ནི་འོང་མས་ཏེ་སྨོ། ད་ཨ་ནི་འབདཝ་ད་ལུ་ཐུགས་དམ་ད་དེ་གུ་ལུ་ང་བཅས་ར་ཕྲིན་ལས་བཞི་འབདཝ་ད་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ཁོ་ར་གི་ཏེ་ད་བསྙེན་པ་དང་སྦྱར་ཏེ་གི་སྦེ་ཏེ་ད་ཞི་བ་རྒྱས་པ་དབང་དྲག་པོ་འདི་ཚུ་ཏེ་ཐུགས་དམ་སོ་སོ་སྦེ་གནང་ནི་ཡོད། ད་ཨ་ནི་དབང་གི་ཏེ་ཐུགས་དམ་གནང་སྦེ་སྦེ་ད་ཨ་ནི་སྦེ་བསྟུན་ཏེ་གི་སྦེ་ཏེ་ཨ་ནི་ཐུགས་དམ་གྲོལ་བའི་ཚེ་ཏེ་ད་དྲོ་པ་ཏེ་ད་རང་མོས་ཀྱི་ཆོསཔ་རྟ་མགྲིན་མགོ་ལེགས་ཟེར་མི་འདི་གིས་ཏེ་ཡར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར། ཏེ་ད་བ་འཇོ་དྭངས་ས་ལྕགས་ཟམ་ལས་ཡར་ཏེ་ད་དྭངས་ཆུ་ལྕགས་ཟམ་ལས་ཡར་བཅད་དེ་གི་སྦེ་ད་ཨ་ནི་གི་ས་འདི་ཚུ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ལུ་ཆོས་ཞུ་སྦེ་ཕུལ་བར་འོང་ཡི་ཟེར། ཏེ་ཡར་བཅརཝ་ད་ལུ་ཏེ་ད་ཐུགས་ག་ཅི་དེ་ཅིག་མཉེས་ཏེ་གི་སྦེ་ཨའོ་ད་རྟེན་འབྲེལ་བཟང་ཡི་སྨ་རེ། ཏེ་ཁ་བཞི་ལྷོ་ཡི་རྒྱལ་ཁབ་འདི་ནང་ལུ་ཏེ་ཁ་བཞི་ལྷོ་ཡི་རྒྱལ་ཁབ་འདི་ང་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་སྦེ་བཟོ་ཞིན་ན་དཔལ་ལྡན་འབྲུག་པའི་ཆབ་འབངས་ལུ་ཏེ་འགྱུར་ཚུགས་པའི་གི་ཏེ་ད་རྟེན་འབྲེལ་ཨིན་མས་ཟེར། ད་ཨ་ནི་ལས་ཏེ་ད་ཐུགས་བཞེད་ད་རྟེན་འབྲེལ་འདི་ཚུ་ག་ར་ང་བཅས་ར་འགྲིག་དགོ་པས་ཏེ་སྨོ། ད་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་སྤྱི་ལོ་འབད་བ་ཅིན་1638། ཏེ་གནམ་ལོ་འབད་བ་ཅིན་ས་རྟ་ཨིན་མས། ད་ཨ་ནི་གི་ལོ་ལུ་དེ་ལས་ཏེ་ད་ཨ་ནི་རྫོང་གི་ས་འདུལ་བྱིན་རླབས་འདི་ཚུ་ཆ་མཉམ་ར་ཏེ་ད་མཛད་དེ་གི་སྦེ་ད་ང་བཅས་ར་ས་བརྟག་པ་བླང་བ་སྦྱང་བ་འདི་ཚུ་རིམ་པ་བཞིན་དུ་སྔོན་དུ་འགྲོ་དགོ་ལགས། དང་པ་ར་ས་བརྟག་པ་ཟེར་ས་འདི་བཏུབ་ག་མི་བཏུབ་ག་བརྟག་ཞིབ་དཔྱད། དེ་ནང་ལུ་ས་ཁྲ་ག་དེ་སྦེ་འདུག་ག། དེ་ལས་ས་སྦྱང་དགོ་པས་ལགས། དེ་ལས་ས་བླང་ཟེར་གོ་ལས་ཏེ་ང་བཅས་ར་ས་བླང་འབད་ཟེར་ཨ་ནི་ས་ཡི་བདག་པོ་ཡོདཔ་ད་དེ་ནང་གི་ཨ་ནི་ལས་ཏེ་ ཨ་ནི་གི་ས་ཨ་ནེམ་ཅིག་ང་ལུ་དགོ་པས་ཟེར། ང་ཨ་ནཱ་ལུ་ཨ་ནི་གཙུག་ལག་ཁང་ཨ་ནི་བཞེངས་ནི་ཟེར། རྒྱལ་བའི་སྐུ་གསུང་ཐུགས་ཀྱི་རྟེན་ཨ་ནི་བཞེངས་ནི་ཟེར་འབད་དགོ་པ། ད་ཨ་ནི་འདི་ཚུ་ཆ་མཉམ་ར་ཏེ་སྔོན་དུ་བཏང་ས་འདི་བྱིན་རླབས་འདི་ཚུ་མཛད་ཚར་སྦེ་སྦེ།